ཞུ། རང་སེམས་ངེས་ར་མཐུན་ན། མི་ཁ་ཕོག་རུང་ཕོག་བཅུག་ས་འདུག་མེན་ན་ཏེ། ཁྱོད་ང་ལུ་མི་དགའ་ཡ། ང་དང་མཉམ་གཅིག་ཁ་ཕོག་ནི་འདྲོག་མི་བོ། ཨོའི་བུ་མོ་ག་ཅི་འབད་སྨོ། ཁྱོད་ག་ཅི་འབད་ནི་ཟེར་རྐྱབ་སྨོ། ཡ། ག་ཡི་བ་ང་འདི་ཁྱོད་ལུ་བློ་གཏད་སྦེ་ངེའི་ཁྱིམ་ནང་འཁྱིད་འོང་ཡི། ཁྱོད་ང་ལུ་བཀྲ་མ་ཤིསཔ་འབད་ནི་ཟེར་རྐྱབ་རྐྱབ་མེན་ན། ཝེ་དབྱངས་སྒྲོན་པི་ལིསི་ཝེ་པི་ལིསི། ཁྱོད་ཁྱོད་འདི་མེན་ན་ང་བལྟ་བ་ཅིན། ཝེ་ཝེ་པི་ལིསི་དབྱངས་སྒྲོན་པི་ལིསི་ཝེ། ཟེར་བུ་མོ་ཨ་ནི་བཟུམ་འདི་མ་འབད་ཝེ། དབྱངས་སྒྲོན་དེ་སྦེ་མ་འབད་ཨ། པི་ལིསི་ཝེ། ཁྱོད་ཀྱིས་མནོ་དོ་བཟུམ་མེན་ཟེར། ཨ་ནི་ད་གོ་ལ་བུད་མེད་ཅིག་འདུག་ཟེར་ག་ཨིན་ན་ཏེ། ཟེར་བུ་མོ་ཅིག་ད་འདི་མ་འབད་ཝེ། ཁྱོད་ཨན་ཌར་སི་ཊེན་ཌིང་ག་ནི་མིན་ནུག། པི་ལིསི་ཝེ་དབྱངས་སྒྲོན། ཝེ་ཝེ་པི་ལིསི། ཁྱོད་ཁྱོད་འདི་གོ་ལ་བུད་མེད་ཅིག་འདུག་ཟེར་ཝེ། དབྱངས་སྒྲོན་དབྱངས་སྒྲོན་དབྱངས་སྒྲོན། ག་ཨིན་ན་ཅིག་གིས་ངེའི་དོན་ཕན་མི་ཅིག་འདུག་ཟེར། ཤུགས་མ་རྐྱབ་ཅིག་ང་ཁྱོད་མི་ཅིག་ར་མེད། པི་ལིསི་ཝེ། कमाल है। नंगे तो बिल्कुल अलग ही लगते हैं। ག་ཅི་ཨིན་ན་ཏེ། ཁྱོད་ཁྱོད་ར་དོན་ཕན་མི་ཅིག་འདུག་པ་ཡ། होश में आओ।